ལགས། ད་འབྲུག་མི་ཡོངས་ལུ་སྐུ་གཟུགས་བཟང་པོ་ཞུ་ནི་སྦེ་ཨིན་ལགས། ད་མ་པ་ག་ར་ད་ལྟོ་ཏེ་གནས་ཚུལ་འདི་འོང་ག་མི་ཤེས་ཟེར་ལ་ལུ་ཐུགས་ཚ་གྱང་ལང་ཏེ་ལ་ལུ་ག་དེ་སྦེ་འབད་དོ་ག་ཟེར་གྱི་ཏེ་ད་རེ་བ་རེ་ཆ་བསྐྱེད་སྦེ་བཞུགས་བཞུགསཔ་འོང་ཟེར་ཞུ་ནི་སྦེ་ཨིན། ད་དེ་ལུ་ད་ལྟོ་ཚུན་ཚོད་ད་ཡུདཔ་ཅིག་ཧ་ལམ་ཡུདཔ་ཅིག་ཟླཝ་ཕྱི་རུ་ནུབ་ཕྱེད་དེ་ཅིག་ལས་ཏེ་ལཱ་འགོ་བཙུགས་མི་འདི་གིས་ད་ལྟོ་ཚུན་ཚོད་ལཱ་འབད་དེ་ར་ཡོད། ད་ཨ་ནི་གི་ཏེ་གྲུབ་འབྲས་བཟུམ་ཅིག་སྦེ་ཏེ་ང་ར་དང་གསོ་བའི་བློན་པོ་བདེ་ཆེན་དབང་མོ་གིས་སྦེ་ནཱ་ལས་མར་ཏེ་མི་སེར་དམངས་ལུ་དུམ་གྲ་ཅིག་ཞུ་གེ་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་ག་ར་གིས་ལེགས་ཤོམ་སྦེ་མཁྱེན་ཚུལ་ཡོདཔ་བཟུམ་སྦེ་ད་རེས་རྒྱལ་སྤྱི་ནང་ར་ང་བཅས་ར་འཛམ་གླིང་ནང་ར་ནད་གཞི་འདི་དར་ཁྱབ་གནམ་མེད་ས་མེད་འགྱོ་སྟེ་ཡོད་ནི་འདི་གིས་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་ཡང་ཉེན་ཁ་སྦོམ་ཡོད། ཉིནམ་གཅིག་བ་ཉིནམ་གཅིག་ཉེན་ཁ་ཆེ་སུ་ཆེ་སུ་སྦེ་ཏེ་མི་སེར་ག་ར་ང་བཅས་ར་གོངམ་དཔོན་གཡོག་མེད་པར་ག་ར་ཐུགས་ཚ་གྱང་ཆེ་སུ་ཆེ་སུ་སྦེ་ཏེ་ང་བཅས་ར་གིས་ཡོད་ཟེར་ང་བཅས་ར་གིས་ཤེས་ཡི་ཟེར་ཞུ་ནི་སྦེ་ཨིན་ལགས། ད་ཁ་ཡར་ཅིག་བགྱང་རུང་མར་ཅིག་བགྱང་རུང་ཏེ་ད་ཉེན་ཁ་འདི་ཀོ་བིཌ་19གི་ནད་གཞི་འདི་ར་ཨིན་ཟེར་མི་འདི་ང་བཅས་ཀྱིས་ལོག་ཅི་ར་ཞུ་ཡི་ཞུ་ནི་སྦེ་ཨིན་ལགས། ད་ཨ་ནི་འབད་ནི་འདི་གིས་ད་རེས་ཏེ་ད་ནད་གཞི་འདི་ཨ་ནི་སྦེ་ཐོན་སྦེ་ཐིམ་ཕུག་ད་རེས་ད་དྲོ་པ་ལས་ཏེ་འགྲོ་འགྲུལ་བཀག་དམ་གྱི་ལས་རིམ་འགོ་བཙུགས་པ་ད་མང་ཤོས་ཅིག་ཏེ་གནམ་མེད་ས་མེད་ཚ་གྱང་ལང་ཧིང་སྟོངམ་ལང་སྟེ་བཞུགས་བཞུགསཔ་འོང་། ཏེ་ང་བཅས་འདི་གནམ་མེད་ས་མེད་ཏེ་ད་ལྟོ་ཚུན་ཚོད་མ་འབད་གི་ལཱ་ཅིག་མེན། ཏེ་མི་འབད་ག་མི་འབད་ག་འོང་ནི་བཟུམ་འོང་ནི་བཟུམ་ཏེ་འདྲོག་འདྲོག་སྦེ་ཧང་ཀ་འདྲེ་ཟེར་སླབ་དོ་བཟུམ་སྦེ་ཏེ་མནོ་སྡོད་སྡོད་མི་ནང་ར་མཐོང་ཡི་ཟེར་ཞུ་ནི་སྦེ་ཨིན་ལགས། ད་ཏེ་ད་དྲོ་པ་དུམ་གྲ་ཅིག་ཞུ་དོ་བཟུམ་སྦེ་ཏེ་འགོ་འདི་ང་བཅས་ར་ཏེ་རུང་ཕར་རྒྱལ་ཁབ་ཕྱི་ཁ་ལུ་ཁེ་ན་ཌ་ལུ་དཔེ་ཆ་ལྟ་བར་འགྱོ་མི་གི་བུམོ་ཅིག་གིས་སྦེ་འགོ་བཙུགས་བཙུགསཔ་ཨིན་ཟེར་ཞུ་ནི་སྦེ་ཨིན་ལགས། ད་ཏེ་ང་བཅས་ཀྱིས་ད་ས་དྲོ་པ་ཟེར་ཡུདཔ་ཅིག་ཧ་ལམ་ཟླཝ་ཕྱི་རུ་ནུབ་ཕྱེད་དེ་ཅིག་ལས་ར་ཞིབ་དཔྱད་རྐྱབ་ནི་འགོ་བཙུགས། ཏེ་ད་ས་དྲོ་པ་ད་རེས་ཉིནམ་གཅིག་ག་ར་འབདཝ་ད་ཡུདཔ་ཅིག་མོ་ར་ཏེ་མོ་རའི་གི་བཟའ་ཟེར་ཨ་ཞང་ཨ་མ་ཚའོ་ཚམོ་ཏེ་མོ་ར་རུང་རྒྱལ་ཁབ་ཕྱི་ཁར་འགྱོ་མི་ཅིག་འབད་ནི་འདི་གིས་ཐག་རིང་སར་འགྱོ་མི་ཏེ་ཡུན་རིངམོ་སྦེ་དཔེ་ཆ་ལྟ་བར་འགྱོ་མི་ཅིག་འབད་ནི་འདི་གིས་ཏེ་དངུལ་ངན་ཚད་ག་ར་ཕྱེ་དགོ་པས། ཏེ་ད་ཅི་ང་ར་ད་ས་དྲོ་པ་ཞུ་དོ་བཟུམ་སྦེ་ཏེ་ནཱ་ཡི་གུ་ཡིག་ཆ་བཟོ་དགོཔ་ལེ་ཤ་ཡོད། ཡིག་ཚང་མང་ཤོས་ཅིག་ནང་འགྱོ་འགྱོ་དགོཔ་ཡོད། དངུལ་ཁང་ནང་ལུ་ཕར་དངུལ་འབྲེལ་གྱི་ལཱ་འབད་དགོཔ་ཡོད། སྨན་ཁང་ནང་ལུ་ཏེ་ད་ཕར་འགྱོཝ་ད་གི་ཞིབ་དཔྱད་རྐྱབ་དགོ་པའི་གི་ཏེ་སྨན་ཁང་གི་ལས་རིམ་ལེ་ཤ་འབད་དགོཔ་ཡོད། འབདཝ་ད་ཏེ་ད་ས་གོ་མ་ལྷོད་པའི་ས་གོ་གནམ་མེད་ས་མེད་མིན་ནུག་ཟེར་ཞུ་ནི་སྦེ་ཨིན་ལགས། དེ་ལས་ཐག་རིང་སར་འགྱོ་ནི་འབད་ནི་ལས་བླམ་དཀོན་མཆོག་མཆོད་དགོ་པས། གཡུས་ཁར་འགྱོ་སྟེ་འབད་གེ་རང་གི་ཕམ་འདི་ཚུ་ཏེ་ཕྱད་པར་འགྱོ་དགོ་པས་ལགས། ད་ཨ་ནི་འབད་ནི་འདི་གིས་ད་རེས་ཉིནམ་གཅིག་ནང་ཡུདཔ་ཅིག་ང་བཅས་ར་གིས་བདའ་ཟུན་དགོ་མི་མི་འདི་ཚུ་ཏེ་ག་ར་བདའ་ཟུན་ཅི་ཟེར་ཞུ་ནི་སྦེ་ཨིན་ལགས། ཡུདཔ་ཅིག་ཧ་ལམ་ཅིག་ཁོང་ར་བཟའ་ཟེར་དང་གཅིག་ཁར་ཕྱད་མི་གི་མི་ར་མི་800ལང་མ་ལང་ཅིག་ང་བཅས་ཀྱིས་ཏེ་ཡུདཔ་ཅིག་ག་ར་བདའ་ཟུན་ཁོང་དང་གཅིག་ཁར་ཁ་སླབ་སྟེ་ཁོང་གི་ཞིབ་དཔྱད་འདི་ཚུ་ག་ར་རྐྱབ་སྦེ་ཏེ་རྟགས་མཚན་འདི་ཚུ་ད་ལྟོ་ཏེ་ཞིབ་དཔྱད་འདི་ཚུ་གྲུབ་འབྲས་ལྷོད་ནི་རན་ཅི་ཟེར་ཞུ་ནི་སྦེ་ཨིན་ལགས། ཏེ་གཉིས་པ་ཟེརཝ་ད་ལུ་ཏེ་ཁོང་ར་སྡོད་ས་གི་ས་གོ་ཏེ་ང་བཅས་ར་ཐིམ་ཕུག་ཁྲོམ་ཁར་འབད་བ་ཅིན་ཡར་ཚོད་བསྲེ་ཁྲོམ་དང་ཞབས་ཏོག་ལྷན་ཁག་གི་སྦུག་ལུ་ཨིན་མས་ཟེར་ཞུ་ནི་སྦེ་ཨིན་ལགས། ང་བཅས་ལྟག་ལུ་འབད་བ་ཅིན་ལམ་གྱི་སྣུམ་འཁོར་ལམ་གྱི་ལྟག་ལུ་ཞབས་ཏོག་ལྷན་ཁག། ཏེ་མར་འོག་ལུ་འབད་བ་ཅིན་ཚོད་བསྲེ་ཁྲོམ། ཨ་ནི་གཉིས་ཀྱི་བར་ན་གི་ཏེ་གཡུས་ཚན་འདི་ནང་ལས་ཏེ་ཁོང་ར་ཡར་སྡོད་ས་ཅིག་འབད་ནི་འདི་གིས་ད་ཨ་ནཱ་ཁོ་ར་མོ་ར་གི་གནས་སྡོད་མི་གི་ཨ་ཞང་ཨ་མ་ཨ་ལུ་བཞི་ཏེ་ག་ར་ནད་གཞི་འདི་ཡོདཔ་སྦེ་ཐོན་སོ་ནུག་ཟེར་ཞུ་ནི་སྦེ། ཏེ་མོ་ར་ཡང་ནད་གཞི་འདི་ཡོདཔ་སྦེ་བདའ་ཟུན་ནུག། ཏེ་མོ་ར་གི་གཉེན་གྲོགས་ར་འདི་ད་ལྟོ་ནད་གཞི་མིན་ནུག། ཏེ་མོ་རའི་གི་གྲོགས་ཀྱི་ཧོངས་ལས་ཀྱི་མི་སེར་ཚུ་འདི་ག་ར་ནད་གཞི་མེདཔ་སྦེ་ར་འདུག་ཟེར་ཞུ་ནི་སྦེ་ཨིན་ལགས། ལན་ད་དྲོ་པ་ཞུ་དོ་བཟུམ་སྦེ་ཏེ་མོ་རའི་གི་གནས་སྡོད་མི་གི་ཨ་ཞང་འདི་ཏེ་ལཱ་ཅིག་གཞུང་འབྲེལ་གྱི་ལཱ་ཅིག་ཐོན་སྦེ་ཏེ་ནཱ་ལས་ཤར་ཁ་ཐུག་ལུ་འགྱོ་ནུག་ཟེར་ཞུ་ནི་སྦེ་ཨིན། ཏེ་ང་བཅས་ཀྱིས་ཏེ་ཁ་ཙ་དྲོ་པ་ནཱ་ལས་ཤར་ཁ་ཐུག་ལུ་འགྱོ་ཕྱི་རུ་ཕར་ཀྲོང་གསར་ལྷོད་ནུག་ལགས། ཏེ་ཀྲོང་གསར་ལྷོད་སྦེ་ལམ་བདའ་སྟེ་བཞེས་སྒོ་ཟ་ས་ཆ་རོགས་ཕྱད་ས་ཇ་འཐུང་ས་ཐུགཔ་འཐུང་ས་ད་ཨ་ནི་ཚུ་ག་ར་ང་བཅས་ཀྱིས་ཏེ་བདའ་ཟུན་ཅི་ཟེར་ཞུ་ནི་སྦེ་ཨིན་ལགས། ཨ་ནཱ་ལས་ད་ཏེ་ཁོང་ཆ་ཁྱབ་འདི་ད་ལྟོ་ང་བཅས་ཀྱིས་ཞིབ་དཔྱད་མ་རྐྱབ་ཟེར་ཞུ་ནི་སྦེ། ད་ས་ཁ་ཙ་དྲོ་པ་ཕྱདཔ་ཅིག་ད་རེས་ཞིབ་དཔྱད་རྐྱབ་ད་ཏེ་དེ་ནང་ལུ་གྲུབ་འབྲས་གནམ་མེད་ས་མེད་ག་ནི་ཡང་མི་ཐོན་ལགས། ཉིནམ་གཉིས་གསུམ་ཅིག་རྒྱབ་ལས་ཀྱི་ང་བཅས་ཀྱིས་ཏེ་ཁྲག་དང་ལྷ་པ་ནང་གི་ཧབ་ཚི་ནང་ལུ་ཏེ་ནད་གཞི་ཐོན་ནི་གི་ཉེན་ཁ་ཨ་ནེམ་ཅིག་ལས་ཀྱི་མ་ཐོན་ནི་གི་ཏེ་ཁ་ཙ་ཁོ་ར་དང་གཅིག་ཁར་ཕྱད་མི་གི་མི་འདི་ཚུ་ག་ར་ང་བཅས་ཀྱིས་ཟུར་བཞག་ནང་བཞག་ཡི་ཟེར་ཞུ་ནི་སྦེ་ཨིན་ལགས། གནངས་ཚེ་དེ་ཅིག་ང་བཅས་ཀྱིས་ཞིབ་དཔྱད་རྐྱབ་བཏང་འོང་ཟེར་ཞུ་ནི་སྦེ། དེ་ལས་ཁོ་ར་དང་ཏེ་བུམོ་འདི་ཚུ་ག་ར་གཡུས་ཁར་ཕྱད་པར་སོང་། ཏེ་ཁོ་རའི་གི་གཡུས་སྟོད་པའི་ས་ལས་ཏེ་ལོ་མཆོད་བཏང་པར་སོང་སྦེ་འབད་ནུག་ལགས། ད་ཨ་ནཱ་ལུ་ཡང་ཁོང་ར་ཕར་ཁྱིམ་ནང་ཁྱིམ་ཚང་ཕྱད་མི་ཡུདཔ་ཅིག་ཧ་ལམ་མི་22དེ་ཅིག་འདུག། མི་37དེ་ཅིག་ཕྱད་ནུག། ད་ཨ་ནི་ཚུ་ཡང་ང་བཅས་ཀྱིས་ག་ར་ཏེ་ཟུར་བཞག་ནང་བཞག། གཞན་མི་དང་གཅིག་ཁར་འབྲེལ་བ་མ་འཐབ་པར་བཞག། ཏེ་ཁོང་གི་ཏེ་བརྟག་དཔྱད་ཀྱི་ཞིབ་དཔྱད་འདི་ཚུ་ང་བཅས་ཀྱིས་འབད་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ནཱ་སྡོད་ས་གི་ས་གོ་ནང་ལས་ཏེ་ཞབས་ཏོག་ལྷན་ཁག་དང་མར་ཚོད་བསྲེ་ཁྲོམ་གྱི་སྦུག་གི་བར་ན་ཕར་གྱི་ས་གོ་ནང་ལས་ཏེ་ཁྱིམ་ཚང་འདི་ཚུ་ག་ར་འབདཝ་ད་མི་1100ལྷགཔ་ཅིག་ཏེ་ང་བཅས་ཞིབ་དཔྱད་རྐྱབ་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་བཟུམ་སྦེ་ར་ཏེ་ད་རེས་ཡར་ཁོང་ར་སྡོད་ས་གི་ས་གོ་ནང་ལུ་ཁྱིམ་འདི་གི་འོག་ཐོག་ལུ་ཀེན་ཊིན་འདུག། བཞེས་སྒོ་ཟ་ས་འདུག་ལགས། ད་ཨ་ནཱ་ལུ་ཡང་ཏེ་ད་ལྟག་ལུ་ག་རི་ལམ་གྱི་ལྟག་ལུ་ང་བཅས་ར་ཏེ་ཁྲིམས་སྲུང་འགག་སྡེ་གི་ཡིག་ཚང་ཡོད་ནི་འདི་གིས་ཏེ་ཁོང་ཡང་ཏེ་དུས་དང་དུས་སུ་ཡར་ལས་མར་ཇ་རེ་འཐུང་ཏེ་ད་ཁ་ཟས་ཧབ་ཟས་རེ་ཟ་བར་འོང་མི་འདུག་ལགས། ད་ཨ་ནཱ་ཡང་ཁོང་ཁྲིམས་སྲུང་འགག་སྡེ་22དེ་ཅིག་ཏེ་མི་ནང་བཞེས་སྒོ་ཟ་ས་ཏེ་ད་སྦེ་བདུན་ཕྲག་གཉིས་དེ་ཅིག་ནང་བཞེས་སྒོ་ཟ་ས་གི་ཏེ་རུང་ཐོ་ཁོང་ར་གིས་བཀོད་གནང་སྟེ་ཨ་ནི་ཚུ་ཡང་ང་བཅས་ཀྱིས་ཞིབ་དཔྱད་རྐྱབ་དོ་ཟེར་ཞུ་ནི་སྦེ། ད་ཨ་མི་ནང་ལུ་ཏེ་ཟ་ཁང་འདི་ནང་ལུ་འགྱོ་མི་གི་མི་ངོམ་འདི་ཚུ་གཞན་མི་ག་ར་ང་བཅས་ཀྱིས་ཏེ་ད་སེམས་ཀྱིས་བདའ་ཟུན་ཟུནམ་ཅིག་ དེ་རུང་བུམོ་འདི་མོ་ར་ག་ཏེ་འགྱོ་རུང་ཏེ་མོ་གི་ཁ་གི་སྤུ་ར་འདི་ཕུད་ར་མ་ཕུད་ཟེར་དེ་སྦེ་སླབ་དེས་ལགས། གཉིས་པ་ཟེརཝ་ད་མོ་ར་གི་གཙུག་སྡེ་འདི་ཚུ་ནང་ལུ་དངུལ་ཁང་འདི་ཚུ་ནང་ལུ་ཕར་སྨན་ཁང་འདི་ཚུ་ནང་ལུ་ཕར་ག་ཏེ་ར་བྱོན་རུང་ཏེ་ཨ་ནི་འབྲུག་སྤྲས་ཏེ་ལག་ལེན་འཐབ་ནུག་ཟེར་ཞུ་ནི་སྦེ་ཨིན་ལགས། ད་ནཱ་ལས་ང་བཅས་ཀྱིས་ཡོདཔ་ཅིག་ཧ་ལམ་ཅིག་ཏེ་མོ་གིས་སྦེ་མོ་གི་འབྲུག་སྤྲས་ལག་ལེན་འཐབ་ས་གི་ས་གོ་ནང་ལས་ར་ཏེ་མི་150་དེ་ཅིག་ང་བཅས་ཀྱིས་ད་ལས་བདའ་ཟུན་ཅི་ཟེར་ཞུ་ནི་སྦེ། ད་ཨ་ནི་ཚུ་ཡང་ང་བཅས་ཀྱིས་ཞིབ་དཔྱད་རྐྱབ་དོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཞིབ་དཔྱད་ཀྱི་ཐོག་ལས་ཨིན་ཟེར་བ་ཅིན་ཏེ་ང་བཅས་ཀྱིས་ལོག་ཅི་ལོག་ཅི་ཏེ་གསུངམ་བཞིན་དུ་དེ་ཚེ་མི་དབང་མངའ་བདག་རིན་པོ་ཆེ་གིས་ཕར་སྤུ་ན་ཁ་ཡང་དེ་སྦེ་ར་གསུངས་གནང་དེས་ལགས། ད་གསོ་བའི་ལྷན་ཁག་གི་ཧོངས་ལས་གྲ་སྒྲིག་ཚུད་ར་ཚུད་མཁས་མཆོག་ཚུ་ཏེ་ལཱ་འདི་གི་སྦྱང་བ་ལེགས་ཤོམ་སྦེ་ཚུད་བློན་པོ་བདེ་ཆེན་དབང་མོ་ར་གིས་ཏེ་སེམས་ཁར་ཚ་གྱང་གནམ་མེད་ས་མེད་འབག་སྟེ་གིས་སྦེ་མཛད་དེས་ཟེར། ཨ་ནི་བཟུམ་སྦེ་ར་ཏེ་ང་བཅས་ཉིན་གྲངས་གཅིག་ནང་ལུ་མི་1100་ལྷགཔ་ཅིག་མི་1600་ལྷགཔ་ཅིག་ལགས། མི་1700་ལྷག་མ་ལྷག་ཅིག་འདུག། མི་1697་དེ་ཅིག་ད་རེས་ར་ང་བཅས་ཀྱིས་བདའ་ཟུན་ཏེ་གིས་སྦེ་ཏེ་ཁོང་ཆ་ཁྱབ་ཀྱི་ཞིབ་དཔྱད་ག་ར་ད་ལྟོ་རྐྱབ་དོ་ཟེར་ཞུ་ནི་སྦེ། ད་ཨ་ནི་གི་གྲུབ་འབྲས་འདི་ཡོདཔ་ཅིག་ཧ་ལམ་ད་མ་ནུབ་ཕྱེད་དེ་ཅིག་ཁར་ཏེ་ཆུ་ཚོད་12་1་2་དེ་ཅིག་ཁར་ཐོན་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནཱ་ལས་ང་བཅས་ཀྱིས་ཉེན་ཁ་ཡོད་པ་ཅིན་དུས་ཤུལ་ལས་ར་ང་བཅས་ར་གི་ཏེ་ཡོངས་འབྲེལ་གྱི་ཧོངས་ལས་མི་སེར་དམངས་ལུ་གོ་བརྡ་ཕུལ་འོང་ཟེར་ཞུ་ནི་སྦེ། ད་ད་རེས་ཀྱི་ད་སྤྲོ་བ་གི་ཏེ་འགྲོ་འགྲུལ་བཀག་དམ་གྱི་ལས་རིམ་འདི་ང་བཅས་ཀྱིས་ཞུ་ཡི་ལགས། ད་རྒྱལ་ཡོངས་ནང་ལུ་ང་བཅས་ར་ཏེ་རྫོང་ཁག་20་ནང་ལུ་ད་ལྟོ་འབད་དགོཔ་གི་གནད་དོན་མ་ཐོན་ཟེར། དེ་འབདཝ་ད་ཐིམ་ཕུག་ལུ་འདི་མི་སྡེ་ནང་ལུ་ཐོན་སོཔ་འབད་ནི་འདི་གིས་ཏེ་ཐིམ་ཕུག་ལུ་འདི་འབད་ར་འབད་དགོ་པས་ཟེར། ཏེ་མ་འབད་རང་འབད་ཨིན་མས་ལགས། ཏེ་གོ་སྐབས་ར་མིན་ནུག་ཟེར་ཞུ་ནི་མས། མ་འབད་བར་བཞག་ནི་གི། ད་ད་རེས་དེ་འབདཝ་ད་ཏེ་ཐིམ་ཕུག་ལས་ཕྱི་འགྱོ་ནི་ཨིན་ཟེར་བ་ཅིན་ཏེ་མི་ཕུད་རྡོག་གཅིག་ལུ་ཡང་གོ་སྐབས་མེད་ཟེར་ཞུ་ནི་སྦེ་ཨིན་ལགས། དེ་ནང་ལུ་གཞན་ཉེན་ཁ་ག་ཅི་སྟབས་མ་བདེཝ་ག་ཅི་ཐོན་ཏེ་འབད་རུང་ཏེ་ད་རེས་ཉིན་གྲངས་གཅིག་གཉིས་ཅིག་ཏེ་ང་བཅས་ཀྱིས་ག་ཡང་ཕྱི་ཁར་བཏང་མི་ཚུགས་པས་ཟེར་ཞུ་ནི་སྦེ་ཨིན་ལགས། ད་རྫོང་ཁག་གཞན་ཁག་དང་གཡུས་ཕྱོགས་གཞན་ཁག་ལས་ཐིམ་ཕུག་ཁྲོམ་ནང་ན་ལུ་ཐིམ་ཕུག་ཟེརཝ་ད་ལུ་ཐིམ་ཕུག་རྫོང་ཁག་ཞུཝ་མེན་ལགས། ཁྲོམ་འདི་དང་ཉེ་འདབས་ཀྱི་ས་གོ་འདི་ཚུ་ཨིན། ད་ཡར་བྱང་ཁ་ཐུག་འབད་བ་ཅིན་ཏེ་དཀར་སྦི་ས་ཡང་ད་རེས་ཀྱི་འགྲོ་འགྲུལ་བཀག་དམ་གྱི་ལས་རིམ་ནང་ཚུད་པས། ཏེ་མར་ལྷོ་ཁ་ཐུག་འབད་བ་ཅིན་ང་བཅས་ར་སྡེབ་སྲིད་དང་ས་གོ་ཨ་ནི་ཚུ་ཡང་ཁྲོམ་གྱི་ས་གོ་ནང་མེན་རུང་ར་ད་རེས་འགྲོ་འགྲུལ་བཀག་དམ་ནང་ཚུད་དེ་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་རྫོང་ཁག་གཞན་ཁག་ལས་ཁྲོམ་ནང་ན་འོང་དགོ་པས་ཟེར་བ་ཅིན་དེ་ལུ་ང་བཅས་ཀྱིས་བཀག་ཆ་མ་འབད་ཟེར་ཞུ་ནི་སྦེ་ཨིན་ལགས། ཏེ་མ་པ་མི་སེར་ཚུ་ཏེ་ཐུགས་རིག་བསྒྲིམས་ཏེ་གིས་སྦེ་བྱོན་ར་བྱོན་དགོ་མི་རྐྱངམ་ཅིག་བྱོན་དོ་ཡོདཔ་འོང་། ཏེ་ནཱ་ཁྲོམ་ནང་འཛུལ་ཚར་བའི་སྒང་ལས་ཏེ་འགྲོ་འགྲུལ་བཀག་དམ་གྱིས་འབད་ནི་འདི་གིས་ཕྱི་ནང་ལས་ཕྱི་ཐོན་འགྱོ་མི་ཆོག། ཁག་ཆེ་ཏོག་ཏོ་ཡོད་མི་ཚུ་ཏེ་གཞན་ཏེ་དམ་ཆུ་ནུམ་ཅིག་ཏེ་རྫོང་ཁག་གཞན་ཁག་སྤུ་ན་ཁ་ལས་ཕར་དབང་འདུས་ཕོ་བྲང་ལས་ཕར་འགྱོ་འགྱོཝ་འོང་། ད་ཨ་ནི་ཚུ་འབད་བ་ཅིན་ང་བཅས་ཀྱིས་ལོག་འོང་ནི་གོ་སྐབས་ཕུལ་དོ་ཟེར་ཞུ་ནི་སྦེ། ཐིམ་ཕུག་ཁྲོམ་ལས་ཨིན་ཟེར་བ་ཅིན་མི་ཕུད་རྡོག་ཅིག་ར་ཕྱི་འགྱོ་ནི་གི་གོ་སྐབས་མི་ཕུལ་ཟེར་ཞུ་ནི་སྦེ་ཨིན་ལགས། ད་ཨིན་རུང་ཏེ་ལ་ལུ་ཅིག་ཁ་ཙ་ཡུདཔ་ཐེངས་ཅིག་འོང་མི་གི་དོན་ལུ་ད་རེས་ལོག་འགྱོ་ནི་སྦེ་བཞུགས་བཞུགསཔ་འོང་། ལ་ལུ་ཅིག་ཏེ་ད་ཕམ་ཆ་ཅིག་ཧོངས་ལུ་བུ་ཚུ་ཆ་ཅིག་ཧོངས་ལས་སྦེ་སྡོད་སྡོདཔ་འོང་། ད་ཨ་ནི་ཚུ་ང་བཅས་ཀྱིས་ཤེས་ཡི་ཟེར་ཞུ་ནི་སྦེ། ཐིམ་ཁྲོམ་ནང་ན་ཨིན་པ་ཅིན་ཏེ་གནམ་མེད་ས་མེད་ཐུགས་ཚ་གྱང་མ་བཞེས་ཟེར་ཞུ་ནི་སྦེ་ཨིན་ལགས། ད་འགྲོ་འགྲུལ་བཀག་དམ་འདི་དང་ཅ་གི་རྒྱལ་ཡོངས་ཀྱི་འགྲོ་འགྲུལ་བཀག་དམ་ལས་ང་བཅས་ཀྱིས་ཏེ་བཀབ་སྟེ་གིས་སྦེ་ཡོན་ཏན་ལེ་ཤ་ཅང་ཅང་ཡོད་ལགས། ད་ཨ་ནི་འབད་ནི་འདི་ང་བཅས་ཀྱིས་ལོག་ཅི་ར་ཞུ་ཡི། ད་ད་རེས་ཀྱི་གནས་སྟངས་ནང་འབད་བ་ཅིན་གསོ་བའི་ལྷན་ཁག་གི་མཁས་མཆོག་འདི་ཚུ་ལཱ་འབདཝ་ད་ལུ་ཧིང་སངས་ས་སྦེ་འབད་ནིའི་གོ་སྐབས་ཅིག་ཕུལ་ད་པ་ཅིན་ཁོང་གིས་ནཱ་ལས་ཕར་ཉིན་གྲངས་གཅིག་གཉིས་ཅིག་ནང་ར་ཕྱི་སེལ་ནང་སེལ་ག་ར་རྐྱབ་ཚར་ཟེར་ལགས། ཕྱི་སེལ་ནང་སེལ་འདི་རྐྱབ་ཚར་བའི་སྒང་ལས་ཏེ་ཉེན་ཁ་ལྕི་སུ་ཅིག་ག་དེ་ཧོང་ཡོདཔ་ཨིན་ན་ཡང་སུ་ག་དེ་ཧོང་ཡོདཔ་ཨིན་ན་ཏེ་ང་བཅས་ཀྱིས་ཏེ་ཁྱབ་བསྒྲགས་ཕུལ་འོང་ལགས། ཨ་ནི་ཕུལ་ཚར་བའི་སྒང་ལས་དང་ཅ་ང་བཅས་ཀྱིས་བཟོ་བཞག་མི་གི་ཐིམ་ཁྲོམ་འདི་ཏེ་ས་གོ་ས་གོ་ས་གོ་སྦེ་ང་བཅས་ཀྱིས་ཏེ་ཨིང་སྐད་ནང་འབད་བ་ཅིན་ཛོན་ཟེར་སླབ་མས་ལགས། ད་ཨ་ནི་ས་གོ་ཆུང་ཀུ་ཆུང་ཀུ་ཆུང་ཀུ་སྦེ་རང་སོ་ར་གི་ཀཱརཌ་རེ་འབག་སྦེ་ཏེ་འགྱོ་ཆོག་པའི་གི་ས་གོ་ཡོད་ནི་འདི་གིས་ནཱ་ལས་ཕར་ཉིན་གྲངས་གཅིག་གཉིས་ཅིག་ནང་ར་ང་བཅས་ཀྱིས་ཨ་ནི་གི་ནང་འཁོད་ནང་ལུ་ཏེ་ཕྱི་ཐོན་རང་གི་བཟའ་འཐུང་གི་ཉོ་ཚོང་རེ་རྐྱབ། ཏེ་ཡུདཔ་ཅིག་ཧ་ལམ་ཅིག་ཏེ་ཕྱི་ཁར་ཐོན་ཏེ་ཡུདཔ་ཅིག་ཡར་དང་མར་ཕར་དང་ཚུར་ཨ་ཙི་རེ་འགྱོ་དགོ་པས་ཟེར་མི་ཚུ་ཏེ་ང་བཅས་ཀྱིས་འགྱོ་ནི་གི་གོ་སྐབས་ཕུལ་འོང་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་ནི་འདི་གིས་ད་ཉིན་གྲངས་གཅིག་གཉིས་ཅིག་ཏེ་ནཱ་བུ་ཐུགས་མ་དགྱེས་རུང་ཏེ་ད་དགོངསམ་ཁྲེལ་མ་ཆེ་ཟེར་ཞུ་ནི་སྦེ། ག་དེ་སྦེ་ཨིན་རུང་རྩ་འགེངས་བཞུགས་གནང་ཟེར་ལགས། དེ་ལས་ད་ད་རིས་ཕྱི་རུ་ནུབ་ཅིག་ང་བཅས་ཀྱིས་ཏེ་ཞིབ་དཔྱད་ཐེབས་རྐྱབ་དགོ་མི་རྐྱབ། དེ་ལས་ཞིབ་དཔྱད་རྐྱབ་དགོ་མི་ཚུ་གི་གྲུབ་འབྲས་ལྷོད་པའི་སྒང་ལས་ཏེ་ཉེན་ཁ་ག་དེམ་ཅིག་འདུག་ག། ནཱ་ལས་ཕར་གནས་སྐབས་འདི་ཚུ་ག་དེ་སྦེ་འགྱོ་ནི་ཨིན་ན། ཐིམ་ཁྲོམ་ནང་ན་ལུ་འགྲོ་འགྲུལ་བཀག་དམ་འདི་ཡུན་རིང་ཐུང་ག་དེམ་ཅིག་སྡོད་འོང་ག། རྒྱལ་ཁབ་རྫོང་ཁག་གཞན་ཁ་ལས་ཕར་ལུ་འགྲོ་འགྲུལ་བཀག་དམ་འབད་དགོ་ག་མི་དགོ་ག་འདི་ཏེ་ཞིབ་དཔྱད་འདི་ནང་ལས་ད་རིས་ཀྱི་ཞིབ་དཔྱད་ནང་ལས་ཧ་ལམ་ཅིག་བདའ་ཚུད་ཟེར་ཞུ་ནི་སྦེ་ཨིན་ལགས། ཏེ་ནངས་པ་ལས་ང་བཅས་ཀྱིས་མི་སེར་དམངས་ལུ་དོ་རུང་གོ་བརྡ་ཕུལ་འོང་ཟེར། ཏེ་ང་བཅས་ར་ཁོང་ད་རེས་ནད་གཞི་ཡོད་མི་འདི་ཚུ་གི་ན་ཐང་དང་འབད་བཞག་འདི་ཚུ་བལྟ་སྦེ་འབདཝ་ད་ཡུདཔ་ཅིག་ཧ་ལམ་བདུན་ཕྲག་གཉིས་དེ་ཅིག་གི་ཧེ་མ་ལས་ར་ཏེ་ཁོང་ཆ་ཁྱབ་ཀྱིས་ནད་གཞི་འདི་གཞན་མི་ལུ་སྤེལཝ་མེན་ན་ཟེར་བའི་གི་དོགས་པ་ཅིག་ཟ་ཚུགས་པས་ལགས་ང་བཅས་ཀྱིས། ད་ཨ་ནི་འབདཝ་ད་ད་རེས་ཀྱི་ཨིན་ཚེས་12པའི་གི་ཨིན་ཟླ་12པའི་གི་ཨིན་ཚེས་བདུན་བརྒྱད་ཅིག་ལས་ཏེ་ཨིན་ཟླ་12པའི་གི་ཨིན་ཚེས་བདུན་བརྒྱད་ཅིག་ལས་ར་འགོ་བཙུགས་ཏེ་གིས་སྦེ་ཁོང་ཆ་ཁྱབ་ཀྱིས་ནད་གཞི་འདི་གཞན་མི་ལུ་སྤེལ་ནི་འགོ་བཙུགས་བཙུགསཔ་བཟུམ་སྦེ་ཚོརཝ་མས་ལགས། ད་ཨ་ནི་འབད་ནི་འདི་ང་བཅས་དུས་ཅི་ཨིན་ཟླ་12པའི་གི་ཨིན་ཚེས་བདུན་ལས་ཏེ་ད་རེས་ཚུན་ཚོད་འབད་བ་ཅིན་ཡུདཔ་ཅིག་ཧ་ལམ་ཅིག་ང་བཅས་ར་བདུན་ཕྲག་གཉིས་དེ་ཅིག་མས་ལགས། བདུན་ཕྲག་གཉིས་དེ་ཅིག་གི་ནང་འཁོད་ནང་ཐིམ་ཕུག་ལས་ རྫོང་ཁག་20 ག་ར་ནང་ང་བཅས་མི་འགྲོ་འགྲུལ་འབད་ནི་འོང་ཟེར་ཞུ་ནི་སྦེ་ཨིན་ལགས། ཐིམ་ཕུག་ལུ་འོང་མི་མེན་པར་ཐིམ་ཕུག་ལས་རྫོང་ཁག་20 གཞན་རྫོང་ཁག་19 ག་ར་ནང་མི་འགྱོ་ནི་འོང་ཟེར། བདུན་ཕྲག་གཉིས་ཀྱི་རིང་ལུ་ང་བཅས་ཐིམ་ཕུག་ལས་རྫོང་ཁག་གཞན་ཁར་འགྱོ་འགྱོ་མི་38000 དེ་ཅིག་འདུག་ལགས། རྫོང་ཁག་ག་ར་ནང་ལྷོད་སོ་ནུག་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ནད་གཞི་འདི་འབག་ཡར་སོངམ་ཨིན་པ་ཅིན་ཏེ་རྫོང་ཁག་ག་ར་ནང་ཁྱབ་སོངམ་འོང་ག་ཡང་མི་ཤེས་ལགས། དེ་འབདཝ་ད་ལུ་ཏེ་ཁོང་ན་མི་ཡོདཔ་ཅིག་ཧ་ལམ་ཅིག་ང་བཅས་ཅེཀ་རྐྱབ་ད་ལུ་ཏེ་ཁོང་བརྒྱད་ན་མི་ཐོན་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཁོང་ཕམ་གཉིས་དང་ཨ་ལུ་བཞི་འདུག། ཏེ་དེ་དང་གཅིག་ཁར་ཏེ་ང་བཅས་ར་གི་ད་དང་པ་འགོ་དང་པ་བདའ་སོང་མི་གི་མཚམས་འདི་བུམོ་འདི་མས། དེ་ལས་དེད་གཡོགཔ་ཆ་རོགས་ཅིག་ཏེ་ཀྲོང་གསར་ལུ་ཏེ་ཁ་ཙ་གཅིག་ཁར་འགྱོ་མི་གི་ཆ་རོགས་འདི་མས་ལགས། ད་ཨ་ནི་འབདཝ་ད་ཁོང་བརྒྱད་དེ་ཅིག་འདུག། ཏེ་བརྒྱདཔ་འདི་གིས་ག་ར་ནད་གཞི་འདི་གནམ་མེད་ས་མེད་ནད་གཞི་ཚོར་མ་ཐེག། ནད་གཞི་མ་རྒྱས་པས་ལགས། ཏེ་ཁོང་གི་ཁྲག་ནང་གི་རྟགས་མཚན་བལྟ་སྦེ་འབདཝ་ད་ཨེན་ཊི་བོ་ཌི་ཟེར་མི་འདི་ད་ལྟོ་འོང་ནི་འགོ་མ་བཙུགས་པས་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ཀྱིས་ཨ་ནི་སྦེ་རིགཔ་འདི་བལྟཝ་ད་ལུ་ཡོདཔ་ཅིག་ཧ་ལམ་ཅིག་ཁོང་ནད་གཞི་ཐོབ་སྟེ་གིས་སྦེ་ཞག་11 དེ་ཅིག་ལས་བརྒལ་མ་འགྱོཝ་བཟུམ་སྦེ་ཚོར་ཡི་ཟེར་ཞུ་ནི་སྦེ། ཨ་ནི་འབད་ནི་འདི་གིས་ད་མི་སྡེ་ནང་གནམ་མེད་ས་མེད་མ་འགྱོཝ་བཟུམ་སྦེ་ཚོར་ཡི་ཟེར་ལགས། ད་ཨ་ནི་འབད་ནི་ང་བཅས་ར་ག་ར་གིས་ཏེ་སྨོན་ལམ་ཅིག་ལེགས་ཤོམ་སྦེ་གནང་དགོཔ་འདི་ཁག་ཆེ་ཡི་ཟེར་ཞུ་ནི་སྦེ་ཨིན་ལགས། ང་བཅས་ར་མི་དབང་མངའ་བདག་རིན་པོ་ཆེ་ཐུགས་གནམ་མེད་ས་མེད་གདུང་སྟེ་ཡོད་ཟེར་ང་བཅས་ག་ར་གིས་ཤེས་ཤེསཔ་ཨིན་ན་ར་ཏེ་ད་རེས་འདི་ཐུགས་གནམ་མེད་ས་མེད་གདུང་སྟེ་ཝའི་ད་ག་དེ་སྦེ་འགྱོ་འོང་ག་ཟེར། འགྲོ་འགྲུལ་བཀག་དམ་ཐིམ་ཕུག་རྐྱངམ་ཅིག་སྦེ་སྡོད་ཚུགས་ག་མས་ཟེར། ནད་གཞི་འདི་ང་བཅས་ཀྱིས་ཏེ་ག་ལས་འོངམ་ཨིན་ན་དར་ཁྱབ་ག་དེམ་ཅིག་ཡར་སོ་ཡི་ག་ལེགས་ཤོམ་སྦེ་བདའ་ཚུགས་མི་སོང་ཟེར་གྱི་ཏེ་ཐུགས་ཀྱི་ཚ་གྱང་གནམ་མེད་ས་མེད་བསྐྱེད་དེ་ཟེར་ཞུ་ནི་སྦེ་ཨིན་ལགས། དེ་ལས་ཏེ་གཉིས་པ་ཟེརཝ་ད་ལུ་ད་ནི་ལས་ཕར་ང་བཅས་ཀྱི་རྫོང་ཁག་20 ནང་གི་ཡོདཔ་ཅིག་ཧ་ལམ་ཅིག་ཏེ་ཨིན་ཟླ་12 པའི་གི་ཨིན་ཚེས་7 ལས་ཏེ་རང་སོ་རའི་གི་རྫོང་ཁག་ནང་ལྷོད་མི་འདི་ཚུ་ག་ར་ཏེ་རང་སོ་རའི་རྫོང་ཁག་གི་ཉེ་འདབས་ཀྱི་སྨན་ཁང་ནང་བྱོན་ཞིན་ན་ཏེ་ཞིབ་དཔྱད་ཅིག་གནང་གནང་ཟེར་ཞུ་ནི་སྦེ་ཨིན་ལགས། ད་ལྟོ་ང་བཅས་ཐིམ་ཁྲོམ་མ་གཏོགས་ཅིག་གཞན་མི་ག་ར་ཐིམ་ཁྲོམ་གྱི་ཕྱེད་ཀ་གིས་ཏེ་རྒྱལ་ཁབ་ག་ར་ནང་གི་མི་འདི་ཚུ་འགྲོ་འགྲུལ་ཨ་རྟག་བཟུམ་སྦེ་འབད་ཆོག་ཟེར་ཞུ་ནི་སྦེ། ད་ཨ་ནི་འབདཝ་ལས་བརྟེན་ཏེ་ད་རང་སོ་རའི་གི་ཉེ་འདབས་ཀྱི་སྨན་ཁང་ནང་བྱོན་ཞིན་ན་ང་ཡང་འདས་པའི་བདུན་ཕྲག་གཉིས་དེ་ཅིག་ནང་ལུ་ཐིམ་ཕུག་ལས་འོངམ་ཨིན་ཟེར། ནད་གཞི་འདི་མེད་ག་དོགས་པ་ཅིག་ཡོད་པས་ཅེཀ་ཅིག་རྐྱབ་དགོ་པས་ཟེར་བ་ཅིན་ཏེ་ང་བཅས་སྨན་ཁང་ཉེ་འདབས་ཀྱི་སྨན་ཁང་ག་ར་གིས་ཅེཀ་རྐྱབ་སྟེ་ཕུལ་འོང་ཟེར་ཞུ་ནི་སྦེ་ཨིན་ལགས། གཉིས་པ་ཟེརཝ་ད་ལུ་འགྲོ་འགྲུལ་བཀག་དམ་འདི་ཐིམ་ཁྲོམ་རྐྱངམ་ཅིག་ར་ཨིན་ལགས། ཏེ་རྫོང་ཁག་གཞན་ཁར་ཐིམ་ཁྲོམ་གྱི་ཕྱི་ཁར་འབད་བ་ཅིན་འགྲོ་འགྲུལ་བཀག་དམ་མེད་ཟེར་ཞུ་ནི་སྦེ། དེ་འབདཝ་ད་ལུ་འབད་ནི་བཅའ་ནི་འབད་བཞག་བཅའ་བཞག་འདི་ཨ་རྟག་བཟུམ་སྦེ་ར་འབད་ཆོག་ཟེར་མེན་ཟེར་ཞུ་ནི་སྦེ་ཨིན་ལགས། ཐུགས་ལུ་ཚ་གྱང་སྦོམ་བཞེས་ཏེ་བཀའ་དྲིན་བསྐྱང་གནང་ལགས། ད་ཨ་ནི་འབད་ནི་འདི་གིས་ད་རེས་འགྲོ་འགྲུལ་བཀག་དམ་འདི་ཐིམ་ཁྲོམ་ནང་ཨིན་རུང་རྫོང་ཁག་20 གི་མི་སེར་ཚུ་གིས་ཐུགས་ལུ་ཚ་གྱང་འབག་སྟེ་གིས་སྦེ་བྱོན་དགོ་དོན་འདི་མ་གཏོགས་ཅིག་ཕྱི་དགོ་དོན་འདི་མ་གཏོགས་ཅིག་གཞན་མི་གནམ་མེད་ས་མེད་མཛད་མ་ད་ཟེར་ཞུ་ནི་སྦེ་ཨིན་ལགས། སླབ་ར་མི་ཤེས་ལགས། འདས་པའི་བདུན་ཕྲག་གཉིས་ནང་ལུ་ཐིམ་ཕུག་ལས་མི་ཕྱི་ཁར་འགྱོ་འགྱོ་མི་38000 དེ་ཅིག་རྫོང་ཁག་19 ག་ར་ནང་ཁྱབ་ནུག་ཟེར་ཞུ་ནི་སྦེ། ནད་གཞི་འགྱོ་འགྱོ་འོང་ག་མི་ཤེས་ཟེར་ལགས། ཨ་ནི་ཕྱང་ཕྱེ་མིག་མ་མཐོང་མི་ཕྱང་ཕྱེ་འབད་ནི་འདི་གིས་ཉེན་ཁ་སྦོམ་ཡོད་ཟེར་ཞུ་ནི་སྦེ། ཨིན་རུང་ཏེ་ང་ར་དགའ་ཚོར་ཅིག་ཏེ་བུམོ་འདི་ལུ་ཡོད་ཟེར་ཞུ་ནི་སྦེ་ཨིན་ལགས། བུམོ་འདི་གིས་རུང་དྲི་བ་དྲིས་ལན་འབདཝ་ད་ག་ར་ཏེ་མོ་ར་སེམས་ཁར་དྲན་ཚུགས་ཚུགསཔ་འདི་ཧིང་སངས་ས་སྦེ་སླབ་བྱིན་དེས་ལགས། གཉིས་པ་ཟེརཝ་ད་ལུ་འབྲུག་ཊེསཊ་འདི་ལག་ལེན་འཐབ་ནུག་ཟེར་ཞུ་ནི་སྦེ། འབྲུག་ཊེསཊ་ལག་ལེན་འཐབ་ནི་འདི་གིས་མོ་འགྱོ་འགྱོ་གི་ལམ་འདི་ང་བཅས་ཀམ་པིའུ་ཊར་གྱི་ཐོག་ལས་འཇམ་ཏོང་ཏོ་སྦེ་བདའ་ཚུགས་མས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཅིག་ང་བཅས་ཀྱིས་ད་ལགཔ་གཉིས་བསྡོམས་གཅིག་བཟོ་མི་སེར་དམངས་ལུ་ལོག་ཅི་ལོག་ཅི་གསོལཝ་བཏབ་ཅི་ལགས། འབྲུག་ཊེསཊ་འདི་ལག་ལེན་འཐབ་གནང་ཟེར། ད་ཨ་ནཱ་ཁེ་ཕན་ཅིག་ག་ཅི་ཡོད་ཟེར་བ་ཅིན་མོ་དང་གཅིག་ཁར་ངོ་མ་ཤེས་མི་མི་འབྲེལ་བ་འཐབ་འཐབ་དངུལ་ཁང་ནང་གཅིག་ཁར་འགྱོ་འགྱོ། སྨན་ཁང་ནང་གཅིག་ཁར་འགྱོ་འགྱོ། ཡིག་ཚང་ནང་ལས་ཕར་གཅིག་ཁར་འགྱོ་འགྱོ་འདི་ཚུ་དང་གཅིག་ཁར་ངོ་མི་ཤེས་ལགས་མོ་གིས། མོ་ག་དང་ཕྱད་ཅི་ག་མོ་གིས་ང་བཅས་ལུ་སླབ་མི་ཚུགས་ཟེར་ཞུ་ནི་སྦེ། མི་ལེ་ཤ་འདུག་ང་ཡང་དེ་ནང་སོང་ཡི་ཟེར་མི་ཅིག་ལས་ཀྱི་སླབ་མི་ཚུགས་ལགས། དེ་འབདཝ་ད་འབྲུག་ཊེསཊ་ནང་ལས་བལྟཝ་ད་ལུ་ཨ་ནཱ་ནམ་བར་སྣུམ་འཁོར་རང་གི་བརྒྱུད་འཕྲིན་གྱི་ནམ་བར་འདི་ཚུ་ག་ར་བདའ་ཚུགས་མས་ཟེར་ཞུ་ནི་སྦེ། ད་ཨ་ནི་འབདཝ་ལས་བརྟེན་རང་ཕན་རོགས་ཕན་ཨིན་མས་ལགས། རང་ཕན་གཞན་ཕན་ཨིན་མས། འབྲུག་ཊེསཊ་འདི་ལག་ལེན་འཐབ་གནང་ཟེར། གཉིས་པ་ཟེརཝ་ད་མོ་ར་གིས་ཧིང་སངས་ས་སྦེ་སླབ་དེས་ལགས། མོ་ག་ཏེ་འགྱོ་རུང་ཁ་གི་སྤུ་ར་འདི་སྤུར་ཏེ་ར་སྡོད་ཅི་ཟེར་ལགས། ཁ་གི་སྤུ་ར་འདི་ཕུད་ར་མ་ཕུད་ཟེར། ད་ཨ་ནི་འབད་ནི་འདི་གིས་ཁ་གི་སྤུ་ར་ལེགས་ཤོམ་སྦེ་སྤུར་སྡོད་སྡོདཔ་ཨིན་པ་ཅིན་མོ་གིས་ནད་གཞི་འདི་གཞན་མི་ལུ་མ་བསྐྱལ་འོང་ཟེར་ཞུ་ནི་སྦེ། ནད་གཞི་རང་ལུ་ཡང་ཏེ་ནད་གཞི་འདི་མ་ཐོབ་འོང་ཟེར་ཞུ་ནི་སྦེ་ཨིན་ལགས། ཁ་གི་སྤུ་ར་ག་ར་གིས་སྤུར་སྡོད་པ་ཅིན་བརྒྱ་ཆ་ལས་80 85 90 དེ་ཅིག་ནད་གཞི་མ་ཐོབ་པར་བཞག་ནི་གི་གོ་སྐབས་ཡར་སེང་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཚུ་ལེགས་ཤོམ་སྦེ་མཁྱེན་ཆི་བ་ཅིན་ང་བཅས་རྒྱལ་ཁབ་ནང་ཐུགས་ཚ་གྱང་བཞེས་དགོཔ་མེད་ཟེར། ཁ་གི་སྤུ་ར་འདི་རང་མ་ཐོབ་པར་བཞག་ནི་གི་དོན་ལུ་གཅིག། རང་ལུ་ནད་གཞི་འདི་ཡོད་པ་ཅིན་གཞན་མི་ལུ་མ་སྤེལ་བར་བཞག་ནི་གི་དོན་ལུ་གཉིས་ལགས། ཨ་ནི་གཉིས་ལུ་གནམ་མེད་ས་མེད་ཕན་མི་གི་ལཱ་ཅིག་འབད་ནི་འདི་གིས་ད་རེས་ཨ་ནེམ་ཅིག་ཁར་ཤེས་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་ཆུ་སྦོམ་ལས་གཡོལ་བ་ཟེར་ནད་སྦོམ་ལས་རིམ་གྲོ་ཟེར་མི་འདི་ད་ཨ་ནེམ་ཅིག་ཨིན་ཟེར་ཞུ་ནི་སྦེ། Excuse me. ད་ཨ་ནི་ང་བཅས་ར་གི་ད་རེས་ཡར་ནད་གཞི་ཐོན་འདི་ཚུ་གི་ས་གོ་ནང་ལས་འབདཝ་ད་ལུ་ཏེ་རོགས་བུམོ་འདི་གིས་སྦེ་ཏེ་དང་པ་ར་མོ་གིས་ཐོབ་ཐོབ་འབད་ནི་འདི་གིས་མོ་ངོས་ལེན་འབད་ཚུགས་ཚུགསཔ་འབད་ནི་འདི་གིས་ཏེ་ག་ར་མོ་གིས་འབག་འོངམ་བཟུམ་ཚོརཝ་མས་ལགས། ཏེ་ང་བཅས་ཀྱིས་ཨ་ནེ་སྦེ་བལྟཝ་ད་ཏེ་ནད་གཞི་འདི་མོ་གིས་འབག་འོངམ་བཟུམ་སྦེ་ཏེ་ང་བཅས་ཀྱིས་མི་ཚོར་བས་ཟེར་ཞུ་ནི་སྦེ་ཨིན་ལགས། མོ་ར་དགེ་ལེགས་ཕུག་ལས་བདུན་ཕྲག་གསུམ་དེ་ཅིག་གི་ཧེ་མ་ནཱ་འོང་ནུག། འོང་མི་སྐབས་ལུ་ཟུར་ཤ་ནང་བདུན་ཕྲག་གཅིག་སྡོད། དེ་ལས་ཏེ་ད་ལས་PCR ཟེར་མི་གི་ཞིབ་དཔྱད་འདི་རྐྱབ། ནད་གཞི་མེདཔ་སྦེ་ཏེ་བདའ་ཟུན་ཏེ་གི་སྦེ་ཐོན་འོངམ་འབད་ནི་འདི་གིས་ཏེ་མོ་ར་ལུ་ནད་གཞི་འདི་ང་ར་གིས་འབད་བ་ཅིན་མོ་གིས་འབག་འོངམ་མེན་པར་མོ་ར་ཡང་ནཱ་མི་སྡེ་ནང་ལས་ཐོབ་ཐོབ་བཟུམ་སྦེ་འདུག་ཟེར་ཞུ་ནི་སྦེ། ད་ཨ་ནི་འབདཝ་ད་ཡང་མོ་ར་གི་གནསཔོ་སྡོད་མི་གི་ཨ་ཞང་དང་ཨ་ཞང་གི་བཟའ་ཚང་ཚུ་ག་ར་ནད་གཞི་འདུག་ལགས། ཁོང་ལས་ཐོབ་ཐོབ་ཨིན་ཟེརཝ་ད་མོ་ར་འདི་ཁོང་ལས་ཐོབ་ཐོབ་འོང་ལགས། ཁོང་ག་ལས་ཐོབ་ཅི་ག་ཟེར་ང་བཅས་ཀྱིས་ཞིབ་དཔྱད་རྐྱབ་དོ་ཟེར་ཞུ་ནི་སྦེ། ད་ཨ་ནི་ཏེ་ནད་གཞི་འདི་ཐོབ་ས་གི་ཏེ་ད་ས་གོ་འདི་སྟེང་ཏེ་བདའ་ཚུགས་ནི་གི་ཉེན་ཁ་མང་སུ་ཅིག་བདའ་མ་ཚུགས་ནི་གི་ཉེན་ཁ་མང་སུ་ཅིག་འདུག་ལགས། ད་ཨ་ནི་འབད་ནི་འདི་གིས་ཏེ་ནད་གཞི་འདི་ཡང་ད་ལྟོ་ཨ་ནི་ས་གོ་འདི་ནང་ཡོདཔ་འོང་ལགས། ཏེ་ང་བཅས་ར་འདི་ཅེཀ་ཚར་ལྔ་ལྔ་དྲུག་དྲུག་རྐྱབ་ཚར་ཡི་ལགས། ད་ཨ་ནི་འབད་ནི་འདི་གིས་ཏེ་མེད་ཟེར་ཤེས་ཟེར་ཞུ་ནི་སྦེ། ཏེ་ཅེཀ་མ་རྐྱབ་མི་འདི་ཚུ་གིས་ཏེ་ནཱ་ལས་ཕར་ཐུགས་ལུ་ཏེ་ཚ་གྱང་སྦོམ་འབག་སྟེ་གི་སྦེ་ཏེ་ང་བཅས་ར་ཚ་ཁྲིམས་ཀྱི་ཞིབ་དཔྱད་རྐྱབ་ས་གི་ས་གོ་ལེ་ཤ་སྒོ་ཕྱེ་སྟེ་ཡོད་པའི་ཁར་ད་རེས་ད་རུང་འགྲོ་འགྲུལ་བཀག་དམ་གྱི་སྐབས་ལུ་ཐེབས་ཕྱེ་དོ་ལགས། གསོ་བའི་ལྷན་ཁག་གི་ཧོངས་ལས་ཡར་བྱང་ཧ་ཏུ་འབད་བ་ཅིན་རྟ་བ་ལུ་ཅིག་ཕྱེ་དོ། དེ་ལས་ཕར་ཆུ་ཕར་ཁ་ལུ་ཅིག་ཕྱེ་དོ་ལགས། ཏེ་ང་བཅས་ར་ཡར་བསམ་གཏན་གླིང་གི་ཧ་ཏུ་ལུ་ཅིག་ཕྱེ་སྟེ་དེ་ལས་ནཱ་ལས་མར་འབདཝ་ད་ལུ་ཟུར་ལུ་ཁ་ལུ་ཅིག་འདུག། ང་བཅས་ར་ཡར་སྨན་ཁང་ལྟེ་བ་ཏེ་ཁྲིམས་སྲུང་འགག་སྡེ་གི་རྩེད་ཐང་ནང་ལུ་ཅིག་ཡོད། ཏེ་ནཱ་ཨོ་ལ་ཁ་ལུ་ཅིག་འདུག། ཏེ་མར་སྡེབ་གསེབ་ལུ་ཡང་ཅིག་རྐྱབ་ནི་གི་ལས་རིམ་སྒྲིག་དོ་ཟེར་ཞུ་ནི་སྦེ། ནངས་པ་ལས་ར་ཁོང་འགོ་བཙུགས་ཚུགསཔ་ལགས། ད་ཨ་ནི་རང་གིས་ཨ་ཙི་ཙི་དྲིས་ཞིནམ་ཏེ་ཚ་ཁྲིམས་ལྟ་ས་གི་ཞིབ་དཔྱད་རྐྱབ་ས་གི་ས་གོ་ནང་བྱོན་ཏེ་གི་སྦེ་ཚ་ཁྲིམས་དུམ་གྲ་རེ་ཡོད། ཁ་ཚིག་ཧ་ཚིག་ཨ་ཙི་རེ་ཐོན་ཏེ་ཡོད་པ་ཅིན་ཏེ་ཞིབ་དཔྱད་གནང་བར་བྱོན་གནང་ཟེར་ཞུ་ནི་སྦེ། ད་རེས་འགྲོ་འགྲུལ་བཀག་དམ་གྱི་སྐབས་ལུ་ཕྱི་བྱོན་མི་ཆོགཔ་ལགས། དེ་འབདཝ་ད་ལུ་ང་ཚ་ཁྲིམས་བཏབ་སྟེ་ཡོད་པའི་ཞིབ་དཔྱད་རྐྱབ་པ་ཨིན་ཟེར་བ་ཅིན་ཏེ་ཁྲིམས་སྲུང་འགག་སྡེ་གིས་བཏང་འོང་ཟེར་ཞུ་ནི་སྦེ་ཨིན་ལགས། ཏེ་དེ་མ་ཉིནམ་འབད་བ་ཅིན་ཏེ་བྱོན་ཐབས་མི་ཆོག་ཟེར། ཏེ་དེ་འབདཝ་ད་ཅིག་ཡར་རྒྱལ་ཡོངས་གཙོ་བསྟེན་སྨན་ཁང་ནང་བྱོན་མ་ད་ཟེར་ཞུ་ནི་སྦེ་ཨིན་ལགས། ཏེ་ད་མ་ཡིན་ན་ལས་རང་ཐོབ་ནི་གི་ཉེན་ཁ་དང་རང་ལུ་འབུབ་སྟེ་ཡོད་པ་ཅིན་གཞན་མི་ལུ་བཀལ་ནི་གི་ཉེན་ཁ་འདུག་ཟེར་ཞུ་ནི་སྦེ་ཨིན་ལགས། དེ་ལས་ད་ནཱ་ལས་ཕར་ལུ་མང་ཤོས་ཅིག་གིས་ད་དང་ཅ་ལས་ཏེ་བདུན་ཕྲག་གསུམ་གསུམ་རེ་བཞག་བཞག་འབད་ནི་འདི་གིས་ཐུགས་ལུ་ཚ་གྱང་སྦོམ་བཞེས་བཞུགས་མི་འོང་། ཏེ་ད་རེས་ཏེ་ནཱ་ད་རེས་ནངས་པ་ཏེ་ཡང་ཅིན་གནངས་ཚེ་ཚུན་ཚོད་ཅིག་ཏེ་ང་བཅས་ར་གསོ་བའི་ལྷན་ཁག་དང་མཁས་མཆོག་ཚུ་ལུ་ཕྱག་ལཱ་མཛད་ནི་གི་གོ་སྐབས་ང་བཅས་མི་སེར་ཚུ་གིས་ལེགས་ཤོམ་སྦེ་ཕུལ། རྒྱབ་སྐྱོར་ཅིག་ལེགས་ཤོམ་སྦེ་ཕུལ་ད་པ་ཅིན་ཏེ་གནངས་ཚེ་གཞེས་ཚེ་དེམ་ཅིག་ལས་ཏེ་ང་བཅས་ཀྱིས་ནད་གཞི་ཡོད་མི་མེད་མི་ཕྱི་ཚེ་ནང་གསེས་རྐྱབ་ཚར་བའི་སྒང་ལས་ཏེ་རང་སོའི་གི་ས་གོ་ནང་ལུ་ཏེ་ད་ཕྱི་ཐོན་བྱོན་ནི་གོ་སྐབས་ཕུལ་འོང་ཟེར་ང་བཅས་ཀྱིས་ཞུ་ཡི་ལགས། ཉེན་ཁ་ཅི་སུ་ཅིག་ཡོད་པ་ཅིན་ཏེ་ཞག་21་དེ་ཅིག་ཏེ་མི་ལུས་ག་ཟེར་གྱི་དོགས་པ་ཅིག་ཟ་འོང་མས་ཟེར་ཞུ་ནི་སྦེ། རྫོང་ཁག་21་ག་ར་ནང་ཆ་འགྲོ་འགྲུལ་བཀག་དམ་འབད་དགོ་ག་མི་དགོ་ག་འདི་ཏེ་མང་ཤོས་ཅིག་ད་རིས་ཕྱི་རུ་གི་ཏེ་ཞིབ་དཔྱད་ཡོདཔ་ཅིག་ཧ་ལམ་1700་དེ་ཅིག་ང་བཅས་ཅེཀ་རྐྱབ་དོ། ད་ཨ་ནི་གི་གྲུབ་འབྲས་ཀྱིས་བདའ་ཚུགས་མི་ཁར་ནངས་པ་དང་གནངས་ཚེ་གི་ཏེ་ད་ཞིབ་དཔྱད་ནང་ལས་བདའ་ཚུགས་ནི་ཟེར་ཞུ་ནི་སྦེ་ཨིན་ལགས། ལན་ད་ནཱ་ལས་ཕར་ལུ་ང་བཅས་ར་ག་ར་གི་སེམས་ཁར་ཚ་གྱང་ཅིག་འདི་ད་རུང་ཏེ་ད་ནད་གཞི་འདི་ག་དེ་སྦེ་འགྱོ་འོང་ག་ཟེར། ད་ལ་ལུ་གིས་འབད་བ་ཅིན་རྒྱལ་ཁབ་གཞན་ཁ་ལས་ཕར་ཡོད་མི་གི་སེ་ཀེནཌ་ཝེབ་ཟེར་མི་འདི་ཨིནམ་འདྲས་ཟེར་གྱི་ཏེ་ཐུགས་ཚ་གྱང་བཞེས་མི་འདུག། ཏེ་དེ་ཚུ་ར་འདི་ང་གིས་འབད་བ་ཅིན་ང་བཅས་མི་སེར་ལུ་ཐུགས་ཚ་གྱང་དེ་སྦེ་སོ་སོ་སྦེ་བཞེས་དགོཔ་མིན་ནུག་ཟེར་ཞུ་ནི་སྦེ། ང་བཅས་ནཱ་ལུ་ད་ལྟོ་འདི་ཏེ་ས་གོ་ཅིག་ནང་ལས་ཏེ་ཨིང་སྐད་ནང་འབད་བ་ཅིན་ཨའུཊ་བྲེཀ་ཟེར་ཐོནམ་མ་གཏོགས་ཅིག་ཏེ་ད་ཕརསཊ་ཝེབ་ཨིན་མས་ལོ་སེ་ཀེནཌ་ཝེབ་ཨིན་མས་ལོ་ཟེར་མི་གི་ཁུངས་འདི་ང་ར་གིས་བཀལ་དགོཔ་བཟུམ་སྦེ་མ་མཇལ་ཟེར་ཞུ་ནི་སྦེ། གཙོ་བོ་ར་ང་བཅས་ཀྱིས་སེམས་ཁར་ཚ་གྱང་ཅིག་སྦོམ་འབག་སྟེ་གི་སྦེ་ད་ནད་གཞི་འདི་རང་ལུ་མི་དགའ་རང་ལུ་ཡོད་པའི་རྟགས་མཚན་དུམ་གྲ་རེ་སྟོན་པ་ཅིན་དུས་ཤུལ་ལས་བྱོན་ཏེ་གི་སྦེ་ཞིབ་དཔྱད་ཅིག་གནང་། ཁ་གི་སྤུ་ར་འདི་བཞག་ར་མ་བཞག། སྟབས་བདེཝ་ད་བདེཝ་ད་ནམ་གོ་སྐབས་ཐོབ་ད་ཕྱག་འདི་ལེགས་ཤོམ་སྦེ་བསིལ། མི་འཛོམས་འཛོམས་རུབ་རུབ་འབད་དགོ་དོན་དེ་འདི་མ་གཏོགས་ཅིག་དེ་མ་ཉིནམ་འཛོམས་འཛོམས་རུབ་རུབ་མཛད་མ་ད་སྦེ་བཞུགས་ད་པ་ཅིན་ཏེ་ང་བཅས་ཀྱིས་ཏེ་གནམ་མེད་ས་མེད་ཅིག་ཐུགས་ཚ་གྱང་སྦོམ་སྦེ་བཞེས་མི་འདི་བཞེས་དགོཔ་མིན་ནུག་ཟེར་ཞུ་ནི་སྦེ་ཨིན་ལགས། རྫོང་ཁག་གཞན་ཁ་ལས་ཕར་ཚུ་གིས་ཏེ་ད་རེས་འདི་ཏེ་ད་ག་ར་ངལ་གསོ་གི་སྐབས་ཨིན་ལགས། ལོ་གསར་ལོ་ངོ་གི་སྐབས་ཨིན་མས་ལགས། ཕྱི་གླིང་པའི་ལོ་གསར་འོང་སྟེ་ནང་པའི་ལོ་གསར་འོང་སྟེ་ཉི་ལོག་འོང་སྟེ་ལོམ་པ་འབད་བའི་སྐབས་ལུ་ཨིན་མས། ཨ་ནི་འབདཝ་ད་ཟླ་རྩིས་སྡོད་དགོ་འདུག་མི་ལེ་ཤ་འོང་ལགས། ད་ཨ་ནི་ཚུ་ཡང་ཏེ་ང་རའི་ཧོངས་ལས་གསོལ་འདེབས་ཨིན། མ་པ་ལས་འབད་མི་ཆོག་ཟེར་གྱི་ཁྲིམས་བཟོ་དགོཔ་མ་མཇལ་ཟེར་ཞུ་ནི་སྦེ། ང་བཅས་ར་ཤེས་མི་མི་མང་ནི་འདི་གིས་ཏེ་ད་རེས་འཛོམས་འཛོམས་རུབ་རུབ་མཛད་མ་ད་ཟླ་རྩིས་སྡོད་དགོ་གནམ་མེད་ས་མེད་ཏེ་ལ་ལུ་ཅིག་ཕྱི་ཐོན་མ་ཆོག་པར་སྡོད་པའི་སྐབས་ལུ་ལ་ལུ་ཅིག་ཕྱི་ཐོན་ཟླ་རྩིས་སྡོད་དགོ་འདུག་སྦེ་འདི་ཏེ་མི་བཞུགས་འོང་ཟེར་གྱི་རེ་བ་ཨིན་ཟེར་ཞུ་ནི་སྦེ་ཨིན་ལགས། ད་རེས་གནམ་མེད་ས་མེད་རྒྱས་ཤིང་རྒྱས་སྦེ་ཞུ་ནི་མེད་རུང་མི་སེར་ཚུ་ལུ་དོ་རུང་སེམས་ལུ་ཚ་གྱང་སྦོམ་སྦེ་བསྐྱེད་དཔ་ལས་ཏེ་ང་ར་གནམ་མེད་ས་མེད་བློ་ཕམ་བྱུངམ་མས་ཟེར་ཞུ་ནི་སྦེ། ཨིན་རུང་ཐབས་ར་མིན་ནུག། ད་དེ་སྦེ་ར་མཐོང་ཞིནམ་ལས་ད་ཉེན་སྲུང་ཅིག་འབད་ནི་མ་གཏོགས་ཅིག་གཞན་མིན་གོ་སྐབས་གནམ་མེད་ས་མེད་མིན་ནུག། ཏེ་ཉེན་སྲུང་གི་འབད་དགོཔ་བཞག་དགོཔ་འདི་ཚུ་ང་བཅས་ར་མི་སེར་གྱིས་ག་ར་གིས་མཁྱེན་ལགས། ད་ཨ་ནི་དོ་རུང་ཚར་གཅིག་ཞུ་བ་ཅིན་ཏེ་ལགཔ་འདི་ག་དེ་དྲག་དྲག་འཁྱུ་འཁྱུ། འཛོམས་འཛོམས་རུབ་རུབ་འབད་དགོ་དོན་དེ་འདི་མ་གཏོགས་ཅིག་ཏེ་གཞན་མི་མཛད་མ་ད་པར་བཞུགས་ཞིན་ན་ཁ་གི་སྤུ་ར་འདི་ལྟ་བུ་ན་བུ་རྐྱབ་བཞུགས་ད་པ་ཅིན་ནད་གཞི་ཐོབ་ནི་གི་ཉེན་ཁ་བརྒྱ་ཆ་ལས་80 85་དེ་ཅིག་མར་ཕབ་རྐྱབ་ཚུགས་ཟེར་ཡོད་ལགས། ད་ཨ་ནི་གིས་ར་ང་གིས་འབད་བ་ཅིན་སྨན་ག་ཅི་ལེགསཔ་ཅིག་ཏེ་མང་ཤོས་ཀྱིས་འབད་བ་ཅིན་ང་བཅས་ར་བེག་སིན་གྱི་ཁབ་འདི་ཐོབ་པ་ཅིན་ནད་གཞི་མི་འབུ་ཟེར་མས། ཡོདཔ་ཅིག་ཧ་ལམ་ཅིག་རང་ལུ་ ཏེ་རྒྱབ་སྐྱོར་འདི་རང་ནད་གཞི་མ་ཐོབ་པར་བཞག་ནི་གི་གོ་སྐབས་འབད་བ་ཅིན་བེག་སིན་འདི་དང་ཁ་གི་སྤུ་ར་ལེགས་ཤོམ་སྦེ་རྐྱབ་མི་འདི་ཅོག་ར་འཐད་ལགས། བེག་སིན་རྐྱབ་རུང་ཡང་ནད་གཞི་མ་ཕོག་པར་བརྒྱ་ཆ་ལས་བརྒྱ་ཆ་སྡོད་མི་ཚུགས་ཟེར་ཞུ་ནི་སྦེ། ཁ་གི་སྤུ་ར་འདི་གིས་ཡུདཔ་ཅིག་ཧ་ལམ་ཅིག་བེག་སིན་བཟུམ་སྦེ་ར་ནད་གཞི་མ་ཐོབ་པར་སྡོད་ནི་གི་ཏེ་ཉེན་སྲུང་འབད་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་དེ་རང་གི་ལག་པར་འདུག་ཟེར་ཞུ་ནི་སྦེ། ཁྲལ་ཚར་གཅིག་ཏེ་རང་གི་སྲོག་སྐྱབས་སྦེ་འབད་ཚུགས་པའི་གི་ཏེ་གོ་སྐབས་ཅིག་ཨིན་ནི་འདི་གིས་ཏེ་ཁ་གི་སྤུ་ར་འདི་ག་དེ་དྲག་དྲག་ཚུལ་དང་མཐུནམ་སྦེ་རྐྱབ། འཛོམས་འཛོམས་རུག་རུག་འདི་འཛེམ་ད་ཏེ་ཕྱག་འདི་ག་དེ་དྲག་དྲག་བསིལ་ད་པ་ཅིན་ཏེ་ང་ར་གིས་འབད་བ་ཅིན་ད་རེས་ཀྱི་ནད་གཞི་འདི་གིས་ཏེ་སེམས་ཁར་ཚ་གྱང་འབག་དགོཔ་འདི་ཐུགས་བདེན་ལགས། དེ་འབདཝ་ད་གནམ་མེད་ས་མེད་སྐྱོ་ཐག་དགོཔ་བཟུམ་སྦེ་འདི་མ་བྱེད་ཟེར་ཞུ་ནི་སྦེ། ཏེ་དུས་དང་དུས་སུ་ལུ་ཉིནམ་རེ་ཚར་རེ་རེ་གཉིས་གཉིས་རེ་རེ་གཉིས་གཉིས་རྒྱང་མཐོང་གི་ཧོངས་ལས་ང་བཅས་ཀྱིས་ཁྱབ་བསྒྲགས་ཕུལ། དེ་ལས་ཁག་ཆེ་བའི་སྐབས་ལུ་རྒྱང་མཐོང་གི་ཧོངས་ལས་སྒུག་སྟེ་སྡོད་མ་ཚུགས་པ་ཅིན་ཏེ་ང་ཡོངས་འབྲེལ་ཕེསི་བུཀ་གི་ཧོངས་ལས་ཏེ་རེ་ཌི་ཡོ་གི་ཧོངས་ལས་སྦེ་ང་བཅས་ཀྱིས་ཁྱབ་བསྒྲགས་འདི་ཚུ་ག་དེ་དྲག་དྲག་ཏེ་གསང་དགོཔ་བཅའ་དགོཔ་ག་ནི་མེད་ཟེར་ཞུ་ནི་སྦེ་ཨིན་ལགས། ད་རེས་ང་བཅས་ཀྱིས་ཏེ་ཞིབ་དཔྱད་རྐྱབ་སྟེ་གིས་སྦེ་གྲུབ་འབྲས་ཐོན་མི་འདི་ག་དེ་མགྱོགས་མགྱོགས་སྦེ་ཏེ་མི་སེར་ལུ་གོ་བ་བརྡ་སྤྲོད་འབད་དགོཔ་འདི་ང་བཅས་ལུ་ཁག་ཆེ་ཟེར་ཞུ་ནི་སྦེ། དེ་ནང་ལུ་གསང་དགོཔ་བཅའ་དགོཔ་ག་ནི་མེད་ཟེར་ཞུ་ནི་སྦེ། དེ་འབདཝ་ད་ང་བཅས་ར་གསོ་བའི་ལྷན་ཁག་ནང་ལས་ཐོན་མི་གི་གནས་ཚུལ་འདི་དང་ཏེ་ང་བཅས་ཡིག་ཚང་ནང་ལས་ཐོན་མི་གི་གནས་ཚུལ་འདི་བརྡ་བརྒྱུད་ཀུན་གསལ་དང་ཁྱབ་བསྒྲགས་འབད་མི་གི་སྤྱིར་བཏང་གི་ཁྱབ་བསྒྲགས་འབད་མི་གི་བརྡ་བརྒྱུད་ང་བཅས་ར་རྒྱང་བསྒྲགས་དང་ཀུན་གསལ་དང་ཏེ་ང་བཅས་ར་གི་ཨ་རྟག་གི་ཏེ་ཤོག་གུ་བཀྲམ་སྤེལ་འབད་ཚུགས་ཡོད་པའི་གི་གནས་ཚུལ་འདི་ཚུ་ནང་ལས་འབད་བ་ཅིན་ཏེ་ཁྱད་མིན་ནུག་ལགས། དེ་མེན་པར་ངོ་ག་ཏེ་མ་ཤེས་པའི་གི་ཏེ་ཡོངས་འབྲེལ་ཕེསི་བུཀ་ནང་གི་གནས་ཚུལ་འདི་ཚུ་འབད་བ་ཅིན་ཏེ་ཕྱེད་བདེན་ཕྱེད་མི་བདེན་འོང་ཟེར་ཞུ་ནི་སྦེ་ཨིན་ལགས། བདེན་མི་གནས་ཚུལ་འདི་ར་ཏེ་བཀྲམ་སྤེལ་འབད་ད་པ་འདི་ལེགས་ཤོམ་ཨིན་མས། བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ། ད་རུང་ཏེ་བདེན་མི་གནས་ཚུལ་དང་མ་བདེན་མི་གནས་ཚུལ་སླ་བསྲེ་ད་རེས་ནངས་པ་ཏེ་སྟབས་མ་བདེཝ་ཐོན་མི་སྐབས་ལུ་ཏེ་འགྱུར་བ་འགྱོ་མི་ལེ་ཤ་ཡོད་ལགས། ད་ཨ་ནི་གིས་སེམས་ཁར་ཚ་གྱང་གནམ་མེད་ས་མེད་འོངམ་མས་ཟེར་ཞུ་ནི་སྦེ། ཏེ་ང་བཅས་ར་གཅིག་གཉིས་སླབ་ཨིན། ཏེ་ཧུང་རྐྱང་ས་ཕེ་རྐྱང་མི་ལེ་ཤ་ཡོད་ལགས། ད་ཨ་ནི་ཚུ་གིས་འབདཝ་ད་ལུ་ཏེ་སེམས་ཁར་ཚ་གྱང་སྦོམ་སྦེ་ར་འོངམ་མས་ཟེར་ཞུ་ནི་སྦེ་ཨིན་ལགས། ག་དེམ་ཅིག་སྦེ་སྟབས་མ་བདེཝ་རེ་ཐོན། ཏེ་ནི་གནས་སྐབས་ལོ་རྒྱུས་འདྲཝ་མ་འདྲཝ་རེ་གོ་སྟེ་འབད་བ་ཅིན་ཏེ་ཡང་ན་ང་བཅས་ར་ངོ་ཤེསཔ་རེ་ཡོད་པ་ཅིན་བརྒྱུད་འཕྲིན་བཏང་བཀའ་དྲིན་བསྐྱང་གནང་ཟེར་ཞུ་ནི་སྦེ། དེ་མེན་པ་ཅིན་གནས་ཚུལ་འདྲཝ་མ་འདྲཝ་གི་བསྡུ་ལེན་འབད་ནི་ཨིན་རུང་འདྲ། རང་ལུ་སྟབས་མ་བདེཝ་ཐོན་ཏེ་གིས་སྦེ་སྟབས་མ་བདེཝ་རེ་སེལ་དགོ་པ་ཅིན་ཏེ་ང་བཅས་ར་གི་བརྒྱུད་འཕྲིན་ཏེ་1010ཨིན་མས་ལགས། 1010ཨིན་ཟེར་ཞུ་ནི་སྦེ། ཨ་ནཱ་ལུ་ད་ད་ས་དྲོ་པ་ལས་འགོ་བཙུགས་ཏེ་ཁོང་མི་ཁལ་ཕྱེད་དང་གཉིས་མི་30ཐམ་པ་ལྟ་བུ་ན་བུ་ཡར་བཙུགས་ཏེ་གིས་ཕྱག་ལཱ་མཛད་དོ་ལགས། ད་ཨ་ནཱ་བརྒྱུད་འཕྲིན་ཅིག་བཏང་སྦེ་གཟིགས་ད་པ་ཅིན་ཏེ་ནཱ་ལུ་དངུལ་མི་ཕོག་ཟེར་ཞུ་ནི་སྦེ་ཨིན་ལགས། བརྒྱུད་འཕྲིན་བཏང་འཐབ་མི་གི་ཏེ་ཌེ་ཊ་ཅཱརཇ་མི་ཕོག་ཟེར་ཞུ་ནི་སྦེ། བའུ་ཅར་རེ་མི་ཕོག་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབད་ནི་འདི་གིས་1010 ད་1010ནང་ལུ་ཏེ་བརྒྱུད་འཕྲིན་བཏང་ཞིནམ་ལས་གནས་ཚུལ་བསྡུ་ལེན་འབད་དགོ་རུང་འབད་ཆོགཔ་མ་ཆོགཔ་གི་ཏེ་ད་གོ་བ་བརྡ་སྤྲོད་འབད་དགོ་རུང་ག་ཅི་ར་འབད་རུང་ང་བཅས་ཀྱིས་འབད་དེ་ཕུལ་འོང་ཟེར་ཞུ་ནི་སྦེ། ད་གཞན་གནམ་མེད་ས་མེད་རྒྱས་ཤིང་རྒྱསཔ་སྦེ་ཏེ་ང་གིས་ཞུ་དགོཔ་མ་མཇལ་ལགས། ད་ཞིབ་དཔྱད་འདི་ཚུ་རྐྱབ་སྟེ་ད་མ་ཡུདཔ་ཅིག་ནུབ་ཕྱེད་དེ་ཅིག་ལས་ཆུ་ཚོད་12གཅིག་དེ་ཅིག་ལས་ད་རུང་ང་བཅས་ར་བསྡོམས་སྦེ་ཏེ་ང་བཅས་འདི་ནངས་པ་གི་ལས་རིམ་བརྩམས་ཏེ་འོང་ཟེར་ཞུ་ནི་སྦེ། ད་ཨ་ནི་ང་སྟབས་མ་བདེཝ་སྦོམ་སྦེ་ཐོན་སོང་པ་ཅིན་ཏེ་ཡོངས་འབྲེལ་ཕེསི་བུཀ་གི་ཧོངས་ལས་ང་བཅས་ཀྱིས་ཁྱབ་བསྒྲགས་འབད་ཕུལ་འོང་། དེ་མེན་པ་ཅིན་ད་རུང་ནངས་པ་ཏེ་ང་བཅས་ཀྱི་ཕྱི་རུ་གནས་ཚུལ་ནང་ལུ་ཏེ་མི་སེར་ཚུ་ལུ་གནས་ཚུལ་འདི་ཚུ་ལྷམ་ཚངམ་སྦེ་ཏེ་ང་བཅས་ཀྱིས་ཕུལ་འོང་ཟེར་ཞུ་ནི་སྦེ། ད་རིས་ང་ལས་ཞུ་ནི་ཚུ་ར་ཨ་ནེམ་ཅིག་ར་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། བཀའ་དྲིན་ཆེ་ལགས།